དུས་གསུམ་བདེ་བར་གཤེགས་པ་ཆོས་ཀྱི་སྐུ། འགྲོ་དྲུག་སེམས་ཅན་རྣམས་ལ་སྤྱན་རས་གཟིགས། ནམ་མཁའ་ལྟ་བུར་ཁྱབ་པའི་11 ཞལ། གཟི་བརྗིད་འོད་དཔག་མེད་ལ་ཕྱག་བགྱིའོ། སྟོན་པ་རང་བྱུང་སངས་རྒྱས་སྐུ་ལྔ་འཆང་། སྣ་ཚོགས་ཐབས་ཀྱིས་སེམས་ཅན་བདེ་ལ་འགོད། གདུལ་བྱའི་བསམ་པ་ཡོངས་སུ་རྫོགས་མཛད་པ། སྐྱེ་འཆི་མི་མངའ་རྡོ་རྗེའི་སྐུ་ལ་འདུད། ཡོན་ཏན་སངས་རྒྱས་ཀུན་དང་མཉམ་ན་ཡང་། བཀའ་དྲིན་སངས་རྒྱས་ཀུན་ལས་ལྷག་པའི་མགོན། རྩ་བའི་བླ་མའི་ཞབས་ལ་ཕྱག་བགྱིའོ། ལེགས་པར་བཤད་པའི་བློ་གྲོས་བསྐྱེད་དུ་གསོལ། ཚེ་ད་རེས་རང་ལུ་ལུས་འདི་དང་སེམས་གཉིས་གནང་མི་སྐྱེ་བ་འདི་གི་ཨ་པ་དང་ཨའི་གཉིས་ཀྱིས་གཙོས་པའི་མཁའ་ཁྱབ་ཀྱི་སེམས་ཅན་འདི་ཚུ་ག་ར་ཁམས་གསུམ་འཁོར་བ་སྡུག་བསྔལ་གྱི་རྒྱ་མཚོ་ལས་བཏོན་ཞིནམ་ལས་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་ལུ་བཀོད་ནི་ཨིན། འདི་གི་དོན་ལུ་ང་གིས་ད་རེས་བླ་མ་པདྨ་འབྱུང་གནས་ཀྱི་རྣམ་ཐར་འདི་ཉན་ནི་ཨིན་ཟེར་བའི་བྱང་ཆུབ་ཀྱི་ཐུགས་རིན་པོ་ཆེ་འདི་ལེགས་ཤོམ་སྦེ་གསལ་བཏབ་ཞིནམ་ལས་རྣམ་ཐར་འདི་གསན་ཏེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནི་ཨིན་ལགས། བླ་མ་པདྨ་འབྱུང་གནས་ཀྱི་རྣམ་ཐར་འདི་ལུ་ལེའུ་117 ཡོད་པའི་གྲས་ལས་ལེའུ་31པ་ཚུན་ཚོད་ཁ་ཙ་ལས་ཕུལ་ཚར་ཡི། ད་ད་རེས་ལེའུ་32པ་འདི་ཕུལ་གེ་ཟེར་དེ་སྦེ་ཞུ་ནི་ཨིན། གུ་རུ་རིན་པོ་ཆེ་པདྨ་འབྱུང་གནས་ཀྱིས་ང་རང་བྱུང་གི་སྤྲུལ་པའི་སྐུ་ཅིག་ཨིནམ་ལས་ང་ལུ་བླ་མ་དང་སློབ་དཔོན་འདི་ཚུ་དགོཔ་མེད་དེ་གིས་ར་འབད་རུང་ད་བསྟུད་མར་སངས་རྒྱས་ཀྱི་བསྟན་པ་ལུ་དད་པ་བསྐྱེད་ཆོས་ཞུ་སྒོམ་ཉམས་ལེན་རྐྱབ་མི་ཆ་ཁྱབ་ཀྱིས་ཡང་རོགས་གུ་རུ་རིན་པོ་ཆེ་བླ་མ་བསྟེན་ཏེ་ར་མིན་འདུག་ཟེར། ང་བཅས་བླ་མ་བསྟེན་མི་དགོ་ཟེར་དེ་སྦེ་སངས་རྒྱས་ཀྱིས་གསུངས་མི་གི་ཆོས་ཆ་ཁྱབ་འདི་ག་ར་རང་གིས་ག་དགའཝ་སྦེ་སྤྱོད་ནི་གི་ཉེན་ཁ་སྦོམ་སྦེ་ར་འདུག། ད་དེ་འབདཝ་ལས་ད་ང་ཡང་མ་འོངས་པ་ནང་ལུ་འོང་མི་སློབ་མ་དང་སྦྱིན་བདག་འདི་ཚུ་གི་དོན་ལུ་ཏེ་ང་ཡང་སློབ་དཔོན་ཅིག་དང་བླ་མ་འདི་ཚུ་བསྟེན་ཞིནམ་ལས་དམ་པའི་ཆོས་ཞུ་དགོ་པས་ཟེར་དེ་སྦེ་ཐུགས་བསམ་བཞེས་པའི་ཉིནམ་ལས་འགོ་བཟུང་སྟེ་གིས་ཨོ་རྒྱན་གུ་རུ་པདྨ་འབྱུང་གནས་ཀྱིས་འོག་མིན་གྱི་ཞིང་དུ་སྟོན་པ་ཀུན་ཏུ་བཟང་པོ་དང་རྒྱ་གར་རྒྱ་ནག་ལ་སོགས་པ་འཇིག་རྟེན་གྱི་ཁམས་ལེ་ཤ་ཅིག་ནང་ལུ་བླ་མ་ཡང་ལེ་ཤ་ཅིག་ར་བསྟེན། དམ་པའི་ཆོས་ཡང་ལེ་ཤ་ཅིག་ཞུ་བའི་གི་ལོ་རྒྱུས་བསམ་གྱིས་མི་ཁྱབ་ཅིག་ཏེ་མཛད་དེ་གིས་སྦེ་བཞུགས་བཞུགསཔ་ཨིན་པས། ཁྱད་པར་དུ་འབྲུག་པ་བཀའ་བརྒྱུད་ཀྱི་བླ་མ་བསྟེན་ཚུལ་ལུ་བླམ་འཇམ་དཔལ་བཤེས་གཉེན་ཟེར་མི་གི་སྐུ་མདུན་ལུ་བྱོན་ཞིནམ་ལས་འཇམ་དཔལ་ཞི་ཁྲོའི་ཆོས་སྐོར་འདི་ཚུ་ག་ར་གསན་གནང་ནུག། དེ་གི་སྐབས་སུ་ལུ་མཚན་ཡང་ཨོ་རྒྱན་འཁོར་ལོས་སྒྱུར་ཟེར་དེ་སྦེ་ཡོངས་གྲགས་ཡར་སོ་ནུག། དེ་ལས་ཟ་ཧོར་གྱི་ཡུལ་གྱི་ཉེ་ཁ་སྦོ་ལོགས་ཁ་ལུ་སློབ་དཔོན་ཀླུ་སྒྲུབ་སྙིང་པོའི་སྐུ་མདུན་ལུ་བྱོན་ཞིནམ་ལས་འཕགས་པ་ཐུགས་རྗེ་ཆེན་པོ་པདྨ་ཞི་ཁྲོའི་ཆོས་སྐོར་འདི་ཚུ་ག་ར་གསན་གནང་མི་སྐབས་སུ་ལུ་ཨོ་རྒྱན་དབང་ཕྱུག་མགོན་ཟེར་དེ་སྦེ་མཚན་ཡོངས་གྲགས་དེ་སྦེ་ཡར་སོ་ནུག། ལི་ཡུལ་ཟེར་མི་ནང་ལུ་སློབ་དཔོན་ཧུང་ཀ་ར་ཟེར་མི་གི་སྐུ་མདུན་ལུ་བྱོན་ཞིནམ་ལས་ཞི་ཁྲོ་ཡང་དག་གི་ཆོས་སྐོར་འདི་ཚུ་ག་ར་གསན་གནང་བའི་སྐབས་སུ་མཚན་ཡང་ཨོ་རྒྱན་རྡོ་རྗེ་སྙིང་པོ་ཟེར་དེ་སྦེ་ཡོངས་གྲགས་ཡར་སོ་ནུག། ཁ་ཆེའི་ཡུལ་ལུ་གུ་རུ་བི་མ་ལ་མི་ཏྲ་ཟེར་མི་གི་སྐུ་མདུན་ལུ་བྱོན་ཞིནམ་ལས་འདི་ཚུ་ཡོན་ཏན་ཞི་ཁྲོའི་ཆོས་སྐོར་འདི་ཚུ་ག་ར་གསན་གནངམ་ལས་དེ་གི་སྐབས་སུ་གུ་རུ་པདྨ་འབྱུང་གནས་ཀྱི་མཚན་ཨོ་རྒྱན་དྲང་སྲོང་ཐོག་ཅན་ཟེར་དེ་སྦེ་ཡོངས་གྲགས་ཡར་སོ་ནུག། ཟ་ཧོར་གྱི་ཡུལ་ལུ་སློབ་དཔོན་པྲ་བྷ་ཧ་ཏའི་གི་སྐུ་མདུན་ལུ་བྱོན་སྦེ་ཕུར་པ་ཞི་ཁྲོ་གི་ཆོས་སྐོར་འདི་ཚུ་ག་ར་གསན་གནང་བའི་སྐབས་སུ་གུ་རུ་རིན་པོ་ཆེ་གི་མཚན་ཨོ་རྒྱན་ཀརྨ་བདུད་འདུལ་ཟེར་དེ་སྦེ་ཡོངས་གྲགས་ཡར་སོ་ནུག། སྟག་གཟིག་གི་ཡུལ་ལུ་སློབ་དཔོན་དྷ་ན་སམ་ཊི་ཏ་གི་སྐུ་མདུན་ལུ་བྱོན་ཞིནམ་ལས་སྲིད་པ་མ་མོ་གི་ཆོས་སྐོར་ག་ར་གསན་གནང་མི་རྣམས་ལས་མཚན་ཡང་ཨོ་རྒྱན་གཟི་བརྗིད་འོད་འབར་ཟེར་དེ་སྦེ་ཡོངས་གྲགས་ཡར་སོ་ནུག། ཕུང་ལུང་ནག་པོ་ཟེར་མི་གི་ཡུལ་ནང་ལུ་སློབ་དཔོན་རཱ་མ་གུ་ཧ་ཟེར་མི་གི་སྐུ་མདུན་ལས་འཇིག་རྟེན་མཆོད་བསྟོད་ཀྱི་ཆོས་སྐོར་འདི་ཚུ་ག་ར་གསན་གནངམ་ལས་མཚན་ཡང་ཨོ་རྒྱན་ནཱ་ར་ཏ་གི་ཏིར་ཟེར་དེ་སྦེ་ཡོངས་གྲགས་ཡར་སོ་ནུག། མོན་གྱི་ཡུལ་ལུ་སློབ་དཔོན་ཤཱནྟ་གརྦྷ་གི་སྐུ་མདུན་ལུ་བྱོན་ཞིནམ་ལས་དམོད་པ་དྲག་སྔགས་ཀྱི་ཆོས་སྐོར་འདི་ཚུ་ག་ར་གསན་གནང་བའི་སྐབས་སུ་མཚན་ཨོ་རྒྱན་དགྲ་འདུལ་ནག་པོ་ཟེར་དེ་སྦེ་ཡོངས་གྲགས་ཡར་སོ་ནུག། དཱ་ཧི་ནའི་འདུ་ཁང་ལུ་སློབ་དཔོན་ཤྲཱི་སིང་ཧའི་གི་སྐུ་མདུན་ལུ་བྱོན་ཞིནམ་ལས་ཨ་ཏི་ཅི་ཏི་ཡང་ཏི་ལ་སོགས་པའི་རྫོགས་པ་ཆེན་པོའི་གི་ཆོས་སྐོར་ག་ར་གསན་གནང་བའི་སྐབས་སུ་མཚན་ཨོ་རྒྱན་ཀུན་བཟང་སྙིང་པོ་ཟེར་དེ་སྦེ་ཡོངས་གྲགས་ཡར་སོ་ནུག། སྲས་མོ་གོ་པ་དེ་བི་གི་སྐུ་མདུན་ལུ་བྱོན་ཞིནམ་ལས་ཟབ་དབང་སྙིང་པོའི་གི་དོན་སྐོར་མ་ལུས་པ་ག་ར་གསན་གནངམ་ལས་ མཚན་ཡང་ཨོ་རྒྱན་པདྨ་མྱུ་གུ་ཟེར་དེ་སྦེ་ཡོངས་གྲགས་ཡར་སོ་ནུག་ཟེར་དེ་སྦེ་ཞུ་ནི་ཨིན། དེ་སྦེ་གུ་རུ་རིན་པོ་ཆེ་གིས་བླམ་འདི་ཚུ་གི་སྐུ་མདུན་ལས་གསང་སྔགས་དང་མདོ་མཚན་ཉིད་ཐེག་པའི་ཆོས་འདི་ཚུ་ག་ར་ཚར་རེ་སེམས་གཅིག་ར་མཁྱེན་ཚུགསཔ་བྱུང་ནུག། གུ་རུ་རིན་པོ་ཆེ་གིས་ཆོས་འདི་ཚུ་གི་ལུང་ཐོབ་ཅི། ཆོས་འདི་ཚུ་གི་དོན་དག་ཤེས་ཟེར་ཚིག་དང་དོན་དག་སྦེ་མ་བཞག་པར་ཞིནམ་ལས་ག་ར་ཐུགས་ལུ་བསྐྱེད་དེ་གི་སྦེ་ལྟ་བ་ཕྱག་རྒྱ་ཆེན་པོ་གི་ཐག་བཅད། དམ་ཚིག་བླ་མ་གི་སྐུ་མདུན་ལས་དམ་ཚིག་བསྲུང་མི་གནང་མི་འདི་དམ་ཚིག་འདི་ལེགས་ཤོམ་སྦེ་བསྲུང་། བླ་མ་གི་སྐུ་མདུན་ལས་དབང་འདི་ཚུ་མ་བཏུབ་བཏུབ་སྦེ་ཞུ། ཏིང་ངེ་འཛིན་གྱི་ཉམས་སུ་བླང་། མན་ངག་འདི་ཚུ་གི་ཆོས་ཀྱི་དོན་དག་འདི་ཚུ་གནད་དུ་བསྣུན་ཏེ་གི་སྦེ་སྒོམ་རྣམས་ལས་གྲུབ་པ་མཐར་ཕྱིན་ཏེ་གི་སྦེ་ལྷ་འདི་ཚུ་ག་ར་གིས་ཞལ་གཟིགས་ཏེ་གི་སྦེ་གུ་རུ་རིན་པོ་ཆེ་ཐུགས་རྒྱུད་ལུ་ཡང་རྟོགས་པ་འཁྲུངས་པ་མ་ཚད་ཡོན་ཏན་སངས་རྒྱས་ཀྱི་ཡོན་ཏན་འདི་ཚུ་ཐུགས་ལུ་སྐྱེས་ནུག་ཟེར་དེ་སྦེ་ཞུ་ནི་ཨིན། དེ་ལས་གུ་རུ་རིན་པོ་ཆེ་གིས་ཆོས་ཞུ་མི་འདི་ཚུ་ག་ར་རྡོ་གི་མཆོད་རྟེན་གྲངས་མེད་འགྲིམ་མི་ཅིག་བཞེངས་ཞིནམ་ལས་ཕྱག་དཔེ་འདི་ཚུ་ག་ར་མཆོད་རྟེན་འདི་གི་ནང་གཟུངས་སྦེ་བཙུགས་ཞིནམ་ལས་རབ་གནས་མཛད་གནང་ནུག། དེ་གི་སྐབས་སུ་ལུ་གུ་རུ་རིན་པོ་ཆེ་པདྨ་འབྱུང་གནས་ལུ་མཁའ་འགྲོ་མ་ལས་ཀྱི་དབང་མོ་ཟེར་མི་ཅིག་གིས་གུ་རུ་རིན་པོ་ཆེ་ལུ་དེ་སྦེ་ཞུ་ནུག། ཧོ། མཐའ་ཡས་ཐུགས་རྗེ་སྤྱན་རས་གཟིགས། ཁྱོད་ཀྱི་བསྟན་པའི་དུས་ལ་བབ། སངས་རྒྱས་བཀའ་ཡི་གཉེར་བྱེད་གཏེར། ངས་ལུང་བསྟན་ནོ་དོར་བར་བརྗོད། འདི་གི་དོན་དག་འདི་སངས་རྒྱས་འོད་དཔག་མེད་དང་འཕགས་པ་ཐུགས་རྗེ་ཆེན་པོ་སྤྱན་རས་གཟིགས་གཉིས་ཀྱི་རྣམ་འཕྲུལ་པདྨ་འབྱུང་གནས་ཁྱོད་ཀྱིས་ད་སངས་རྒྱས་ཀྱི་བཀའ་དང་གསང་སྔགས་ཀྱི་ཆོས་འདི་ཚུ་ག་ར་གཏེར་ལུ་སྦས་བཞག་ཡོད་མི་འདི་ད་ཁྱོད་ཀྱིས་སྟོན་ནི་གི་དུས་ལུ་བབ་རནམ་ཅིག། ད་ང་གིས་ཁྱོད་ལུ་ལུང་བསྟན་ནི་ཨིན། ད་པདྨ་འབྱུང་གནས་ཁྱོད་ཀྱིས་ད་ཆོས་ལ་ལུ་ཅིག་གཏེར་ལུ་ཡོད་མི་ཆ་ཁྱབ་སྟོན་ཤིག་ཟེར་དེ་སྦེ་བསྐུལ་མ་བསྐུལ་གནང་ནུག། ཡེ་ཤེས་ཀྱི་མཁའ་འགྲོ་མ་འདི་གིས་ལུང་བསྟན་གནང་དོ་བཟུམ་སྦེ་ར་གུ་རུ་རིན་པོ་ཆེ་པདྨ་འབྱུང་གནས་ཀྱིས་ལྷ་གི་ཡུལ་ཀླུ་གི་ཡུལ་མི་གི་ཡུལ་འདི་ཚུ་ནང་ལས་ཕར་བཀའ་དང་གཏེར་གྱི་ཆོས་འདི་ཚུ་ཡོད་རུང་ཡོད་ཚད་ཅིག་ག་ར་བསྡུ་ཞིནམ་ལས་ཁོ་ར་གི་ཐུགས་ཉམས་སུ་བཞེས་གནང་ནུག། ལྷག་པར་དུ་དུར་ཁྲོད་ཆེན་པོ་བསིལ་བ་ཚལ་གྱི་མཆོད་རྟེན་བདེ་གཤེགས་བརྩེགས་པ་ཟེར་མི་ནང་ལུ་ཡོད་པའི་དམ་པའི་ཆོས་གདན་ཁྲི་འཕང་གསུམ་བརྩེགས་པདྨའི་འོག་ན་མདོ་སྡེ་དང་མངོན་པའི་ཆོས་འཁོར་ས་དགེ་སྒྲུབ་སྡེ་བརྒྱད། བརྒྱད་པ་ཡི་གེ་བརྒྱུད་སྒྲུབ་པ་བཀའ་བརྒྱད། མདོ་བཞི་གདམས་པ་ལྔ་ལ་སོགས་པ་ཨ་ནུ་ཡོ་ག། བདེ་གཤེགས་འདུས་པའི་རྒྱུད་ལྔ་རྫོང་འཕྲང་། ཡོངས་རྫོགས་ཆེན་པོའི་བརྒྱུད་པ། ཨ་ཏི་ཡང་ཏི་དང་སྙིང་པོའི་རྒྱུད། ཐོད་རྒལ་གྱི་སྐོར། རྫོགས་ཆེན་སངས་རྒྱས་མཉམ་སྦྱོར་གྱི་རྒྱུད། ཨོ་རྒྱན་གུ་རུ་རིན་པོ་ཆེ་གི་ཆོས་འདི་ཚུ་ག་ར་གདན་དྲངས་གནང་སྟེ་གུ་རུ་རིན་པོ་ཆེ་ཁོ་ར་གི་ཐུགས་ཉམས་སུ་བཞེསཔ་ལས་མཚན་ཡང་གུ་རུ་པདྨ་འཇིག་རྟེན་དབང་ཕྱུག་ཟེར་དེ་སྦེ་ཡོངས་གྲགས་ཡར་སོ་ནུག་ཟེར་དེ་སྦེ་ཞུ་ནི་ཨིན། དེ་ལས་གུ་རུ་རིན་པོ་ཆེ་ཁོ་ར་ལུ་དམ་པའི་ཆོས་གནང་མི་ཧེ་མ་གི་སློབ་དཔོན་ཀླུ་སྒྲུབ་དང་འཇམ་དཔལ་བཤེས་གཉེན་ལ་སོགས་པའི་གྲུབ་ཆེན་བརྒྱད་ཀྱི་རྩ་བའི་བླ་མ་འདི་ཚུ་ཡང་ག་ར་གུ་རུ་རིན་པོ་ཆེ་གི་སྐུ་མདུན་ལུ་བྱོན་ཞིནམ་ལས་གུ་རུ་རིན་པོ་ཆེ་ལུ་གསོལ་བ་དེ་སྦེ་བཏབ་གནང་ནུག། ཀྱེ་ཧོ། འཇིག་རྟེན་ཁམས་འདིར་མཚུངས་མེད་བདེ་བའི་དཔལ། དུས་གསུམ་བདེ་གཤེགས་ཐུགས་ཀྱི་སྐྱེས་མཆོག་གྲགས། གནམ་ས་བར་གྱི་ཆོས་འདི་གཏེར་ཆེན་ཁྱོད། བདག་ཅག་གནམ་ལྕགས་ཁྱོད་དུ་འོད་ཟེར་འཕྲོས། འགྲོ་བའི་དོན་ཕྱིར་རྗེས་འཇུག་དངོས་གྲུབ་སྟེར། ཡོངས་སུ་རྫོགས་པར་གནང་བའི་བཀའ་བཞིན་ཞུ། འདི་གི་དོན་དག་འདི་འཇིག་རྟེན་གྱི་ཁམས་འདི་ནང་ལུ་ག་གིས་ཡང་འགྲན་ཟླ་འབད་མ་ཚུགས་པའི་གུ་རུ་རིན་པོ་ཆེ་པདྨ་འབྱུང་གནས་ཁྱོད། དུས་གསུམ་གྱི་སངས་རྒྱས་འདི་ཚུ་ག་ར་གི་སྤྲུལ་པ་ལེ་ཤ་ཅིག་ར་སྟོན་གནང་མི་གི་ནང་ན་ལས་ཡང་ཐུགས་ཀྱི་སྤྲུལ་པ་མཆོག་ཏུ་གྱུར་པ་འདི་ར་པདྨ་འབྱུང་གནས་ཁྱོད་ཨིན་ཟེར་དེ་སྦེ་ཡོངས་གྲགས་སོང་སྟེ་གི་སྦེ་ཡོད། གུ་རུ་རིན་པོ་ཆེ་པདྨ་འབྱུང་གནས་ཁྱོད་ཀྱིས་ལྷ་ཡུལ་མི་ཡུལ་ཀླུ་ཡུལ་ལ་སོགས་པ་ནང་ལུ་ཕར་ཆོས་ལེ་ཤ་ཅིག་གཏེར་ལུ་སྦ་བཞག་ཡོད་མི་ཆ་ཁྱབ་སྟོན་གནང་སྟེ་གི་སྦེ་ཁྱོད་ར་ཡང་ཐུགས་ཉམས་སུ་བཞེས་གནང་ནུག། ད་ང་བཅས་ཆ་ཁྱབ་ལུ་ཡང་ཁྱོད་ཀྱིས་ཐུགས་སྙིང་རྗེ་གིས་དགོངས་ཏེ་གི་སྦེ་མ་འོངས་པ་སེམས་ཅན་འདི་ཚུ་གི་དོན་ལུ་གཟིགས་ཞིནམ་ལས་ང་བཅས་ཆ་ཁྱབ་ལུ་ཡང་ཆོས་འདི་ཚུ་གནང་སྟེ་གི་སྦེ་བཀའ་དྲིན་བསྐྱང་གནང་གནང་། ད་འདི་ཡང་ གཅིག་དང་གཉིས་མེན་པར་ཞིནམ་ན་ག་ར་ཡོངས་སུ་རྫོགས་པ་ར་གནང་སྟེ་བཀའ་དྲིན་བསྐྱང་གནང་ཟེར་དེ་སྦེ་གསོལ་བ་བཏབ་ད་ལུ་གུ་རུ་རིན་པོ་ཆེ་གི་ཐུགས་ཀྱི་དགོངས་གཞི་ལུ་ཝའི་སློབ་མ་གིས་སློབ་དཔོན་ལུ་ཏེ་དབང་དང་ཆོས་འདི་ཚུ་གནང་མི་ཟེར་དེ་སྦེ་ལོ་རྒྱུས་ག་ཏེ་ཡང་མེད། ཨིན་དེ་གིས་ར་འབད་རུང་རང་གི་རྩ་བའི་བླ་མ་འདི་ཚུ་གིས་བཀའ་གནང་མི་འདི་ག་ཅི་གི་ཐད་ལས་ཨིན་དེ་གིས་ར་འབད་རུང་སྒྲུབ་དགོ་ཟེར་དེ་སྦེ་ཡོད་ཟེར་དེ་སྦེ་ཐུགས་བསམ་བཞེས་ཏེ་གི་སྦེ་ཁོ་ར་བླ་མ་པདྨ་འབྱུང་གནས་ཁོ་ར་ལུ་ཧེ་མ་ལས་ཆོས་གནང་མི་སློབ་དཔོན་ཆ་ཁྱབ་ལུ་དྲིན་ལན་གྱི་ཚུལ་དུ་སྦེ་གཏེར་ལས་བཏོན་གནང་མི་གི་ཆོས་འདི་ཚུ་ག་ར་མ་བཏུབ་བཏུབ་སྦེ་ཕུལ་གནང་སྟེ་བཞུགསཔ་ད་ལུ་དུར་ཁྲོད་ཀྱི་མ་མོ་དུར་ཁྲོད་བསིལ་བ་ཚལ་འདི་ནང་ལུ་ཡོད་པའི་གི་མཁའ་འགྲོ་མ་འདི་ཚུ་དང་ཤ་ཟ་མཁའ་འགྲོ་མ་འདི་ཚུ་འདུ་སྟེ་གི་སྦེ་གུ་རུ་རིན་པོ་ཆེ་ལུ་བསྟོད་པ་དེ་སྦེ་ཕུལ་ནུག། ཨོཾ། སྐུ་ཆོས་འགྱུར་མེད་བུདྡྷ་ཐོད་ཕྲེང་རྩལ། ཨཱཿ་གསུང་ཆོས་འགག་མེད་པདྨ་ཐོད་ཕྲེང་རྩལ། ཧཱུྃ། ཐུགས་ཆོས་སྐྱེ་མེད་རྡོ་རྗེ་ཐོད་ཕྲེང་རྩལ། སྭོཿ་ཡོན་ཏན་ནུབ་མེད་རཏྣ་ཐོད་ཕྲེང་རྩལ། ཧཱཿ་ཕྲིན་ལས་ལྷུན་གྲུབ་ཀརྨ་ཐོད་ཕྲེང་རྩལ། རྡོ་རྗེ་རྣལ་འབྱོར་བླ་མེད་ཨ་ལ་ལ་ཧོ། འདི་གི་དོན་དག་འདི་གུ་རུ་རིན་པོ་ཆེ་པདྨ་འབྱུང་གནས་ཁྱོད་དུས་གསུམ་གྱི་སངས་རྒྱས་འདི་ཚུ་ག་ར་གི་སྐུ་གི་མཆོག་ཏུ་གྱུར་པ་འགྱུར་བ་མེད་པ་བཞུགས་ཚུགས་མི་ཏེ་བུདྡྷ་ཐོད་ཕྲེང་རྩལ་ཟེར་ས་ཅི་རུང་ར་གུ་རུ་རིན་པོ་ཆེ་ཁྱོད་ཁྱོད་ར་ར་ཨིན་པས། དུས་གསུམ་གྱི་སངས་རྒྱས་འདི་ཚུ་ག་ར་གི་གསུང་གི་ནང་ན་ལས་མཆོག་ཏུ་གྱུར་པ་འདི་ར་གསུང་འགག་པ་མེད་པ་ཆོས་གནང་ཚུགས་མི་པདྨ་ཐོད་ཕྲེང་རྩལ་ཟེར་ས་ཅི་རུང་ར་གུ་རུ་རིན་པོ་ཆེ་ཁྱོད་ར་ར་ཨིན་པས། དུས་གསུམ་གྱི་སངས་རྒྱས་འདི་ཚུ་ག་ར་གི་ཐུགས་མཆོག་ཏུ་གྱུར་པ་འདི་ར་སྐྱེ་བ་མེད་པ་ཆོས་ཉིད་ཀྱི་དོན་རྟོགས་མི་འདི་ཨིན་པས། དེ་ཡང་རྡོ་རྗེ་ཐོད་ཕྲེང་རྩལ་འདི་གུ་རུ་རིན་པོ་ཆེ་ཁྱོད་ར་ར་ཨིན་པས། དུས་གསུམ་གྱི་སངས་རྒྱས་འདི་ཚུ་ག་ར་གི་ཡོན་ཏན་འདི་ནུབ་མ་ཚུགས་པར་གོང་ནས་གོང་འཕེལ་དུ་འགྱོ་མི་འདི་རཏྣ་ཐོད་ཕྲེང་རྩལ་ཟེར་ས་ཅི་རུང་ར་གུ་རུ་རིན་པོ་ཆེ་ཁྱོད་ར་ར་ཨིན་པས། དུས་གསུམ་གྱི་སངས་རྒྱས་འདི་ཚུ་ག་ར་གིས་སེམས་ཅན་གྱི་དོན་ལུ་ལས་བཞི་གི་ཐོག་ལས་སྦེ་འགྲོ་དོན་མཛད་མི་ནང་ན་ལས་འགྲོ་དོན་འདི་ཚུ་ག་ར་ལཱ་ཁག་སྦེ་འབད་མ་དགོ་པར་རང་བཞིན་ལྷུན་གྱིས་གྲུབ་སྟེ་འོང་མི་ཀརྨ་ཐོད་ཕྲེང་རྩལ་ཟེར་ས་ཅི་རུང་ར་གུ་རུ་རིན་པོ་ཆེ་ཁྱོད་ར་ར་ཨིན་པས། ད་ང་བཅས་ཆ་ཁྱབ་ཀྱི་རྣལ་འབྱོར་འགྱུར་བ་མེད་མི་བླ་མ་པདྨ་འབྱུང་གནས་ཁྱོད་ལུ་གནམ་མེད་ས་མེད་ཡ་མཚན་ཆེ་ཧ་ལས་པའི་དད་པ་སྐྱེས་ཏེ་གི་སྦེ་ཁྱོད་ལུ་བསྟོད་པ་ཕུལ་དོ་ཟེར་དེ་སྦེ་བསྟོད་པ་ཕུལ་ནུག། དེ་ལས་གུ་རུ་རིན་པོ་ཆེ་གི་ཐུགས་བསམ་ལུ། སྐྱེས་བུ་ཀུན་མཁྱེན་རྫོགས་ཤིང་འཕགས་ཀྱང་ཉམས་སུ་མ་བླངས་འཇིག་རྟེན་འདི། རིན་ཆེན་གླིང་ཆེན་སྟོང་ལོག་རྗེ་དང་གསུང་ཉམས་རབ་ཏུ་འབད་བྱེད་པར། འཚོ་བའི་གཡེང་བས་གེགས་སུ་གྱུར་སྲིད་ཕྱིར་དང་འཁོར་བ་སྡུག་བསྔལ་གྱི། རྒྱ་མཚོ་ལས་སྒྲོལ་ལུས་ཀྱི་གྲུ་གཟིངས་བཏང་སླད་དཀའ་ཐུབ་བཅུད་ལེན་སྒྲུབ། འདི་གི་དོན་དག་འདི། འཇིག་རྟེན་འདི་ནང་ལུ་ག་དང་ག་ར་ཨིན་རུང་སངས་རྒྱས་ཀྱི་ཡོན་ཏན་ཐོབ་སྟེ་འཇིག་རྟེན་འདི་ནང་ལས་ཁྱད་པར་དུ་འཕགས་ཏེ་གི་སྦེ་ཡར་སོ་ས་ཅི་རུང་ཞུ་མི་གི་ཆོས་འདི་ཉམས་སུ་མ་བླངམ་དྲག་ས་ཅིན་དཔེ་འབད་བ་ཅིན་ནོར་བུ་ལེ་ཤ་ཅིག་ཡོད་པའི་ས་གོ་ཅིག་ནང་ལུ་ལྷོད་སྦེ་ནོར་བུ་འབག་མ་འོང་པར་ལོག་ཧོནམ་སྟོངམ་ཇོ་ལ་སྟོངམ་ལགཔ་སྟོངམ་སྦེ་ག་ནི་ཡང་འབག་མ་འོང་པར་རང་སྟོངམ་སྦེ་འོངམ་དང་འདྲ་ནི་ཨིན་པས། ད་ཆོས་འདི་སྒྲུབ་ད་ལུ་ད་བཞེས་སྒོ་ཅིག་ནི་ཨིན་ཅི་མིན་ཅི་ཟ་ར་ཟ་དགོ་པས། ད་བཞེས་སྒོ་འདི་ཡང་ཡར་ལས་འཚོལ་མར་ལས་འཚོལ་སྦེ་དེ་སྦེ་སྡོད་ད་པ་ཅིན་ཆོས་སྒྲུབ་ནི་ལུ་ཡང་ཨ་ཙི་ཅིག་བར་ཆད་ཅིག་ཨིན་པས། ད་འདི་འབདཝ་ལས་ད་བཞེས་སྒོ་འདི་ཚུ་གི་ཡར་ལས་འཚོལ་མར་ལས་འཚོལ་སྦེ་ཡེངས་མི་གི་གེགས་འདི་མེདཔ་བཟོ་ནི་གི་དོན་ལུ་ད་ཁམས་གསུམ་འཁོར་བ་སྡུག་བསྔལ་གྱི་རྒྱ་མཚོ་འདི་ལས་སྒྲོལ་ཚུགས་པའི་གི་གཟུགས་མི་གི་གཟུགས་འདི་གསོ་ནི་གི་དོན་ལུ་ད་ང་གིས་དཀའ་ཐུབ་བཅུད་ལེན་ཅིག་སྒྲུབ་ར་སྒྲུབ་དགོ་པས་ཟེར་དེ་སྦེ་ཐུགས་བསམ་བཞེས་གནང་ནུག། དེ་ལས་གུ་རུ་རིན་པོ་ཆེ་པདྨ་འབྱུང་གནས་མཆོག་བྱ་རྒོད་ཕུང་པོའི་རི་ལུ་བྱོན་ཞིནམ་ན་ལུས་རྟེན་ཚུགས་ཏེ་རི་ཁྲོད་གངས་ཁྲོད་ནང་སྡོད་ཚུགས་པའི་གི་དཀའ་ཐུབ་དང་བཅུད་ལེན་གྱི་རིགས་དེ་ཚུ་དེ་སྦེ་མཛད་གནང་ནུག། ཤེས་རབ་རྣོ་ཞིང་དབང་པོར་གསལ་བར་བྱེད་པ་ཆུ་ཡི་བཅུད་ལེན། འདོད་དྲོད་འབར་བར་བྱེད་ཅིང་གོས་མི་དགོས་པ་མེའི་བཅུད་ལེན། ཡང་ཞིང་མགྱོགས་ལ་ རིག་རྩལ་སྐྱེས་པ། རླུང་གི་བཅུད་ལེན། ཚེ་རིང་ཞིང་རྟོགས་པ་འཕེལ་བར་བྱེད་པ། ནམ་མཁའ་ཟས་སུ་ཟ་བའི་བཅུད་ལེན་དང་དཀའ་ཐུབ་ཀྱི་རིགས་འདི་ཚུ་མཛད་གནངམ་ད། གུ་རུ་རིན་པོ་ཆེ་གི་མཚན་ཡང་བདེ་ཆེན་རོལ་པ་ཟེར་དེ་སྦེ་ཡོངས་གྲགས་ཡར་སོ་ནུག། བྱིན་རླབས་འདི་ཚུ་གཞན་མི་ཅིག་ལས་ཞུ་མ་དགོ་པར་རང་གི་ནང་ན་ལས་སྦེ་འབག་འོང་སྟེ་ཕྱི་ཁ་གི་གདོན་དང་བདུད་འདི་ཚུ་བཏུལ་ཚུགས་པའི་བདུད་རྩི་ལྔ་ཡི་བཅུད་ལེན་དང་དཀའ་ཐུབ་ཀྱི་རིགས་ཐམས་ཅད་མཛད་གནངམ་ལས་མཚན་ཡང་འབྲོམ་པའི་ཧེ་རུ་ཀ་ཟེར་དེ་སྦེ་མཚན་ཡོངས་གྲགས་ཡར་སོ་ནུག། དེ་བཟུམ་སྦེ་ར་རུས་པ་མཁྲེགས་ཤིང་ནད་སེལ་བ་རྡེའུ་དང་བྱེ་མའི་བཅུད་ལེན། འདུ་བ་སྙོམས་པར་བྱེད་པ་སྨན་གྱི་བཅུད་ལེན། ཏིང་ངེ་འཛིན་དང་བློ་འཕེལ་བར་བྱེད་པ་མེ་ཏོག་རྟག་ཏུ་ངུ་ཡི་བཅུད་ལེན། སྟོབས་བསྐྱེད་པ་ཤིང་གི་རིགས་ཀྱི་བཅུད་ལེན། སེལ་སླ་ཕྱིར་སྔོ་ཐམས་ཅད་ཀྱི་བཅུད་ལེན་འདི་ཚུ་མཛད་གནང་བའི་སྐབས་སུ་ལུ་མཚན་ཡང་པདྨ་མཛོད་ཀྱི་རྒྱལ་པོ་ཟེར་དེ་སྦེ་མཚན་ཡོངས་གྲགས་ཡར་སོ་ནུག། གདོན་དང་དུག་འདི་ཚུ་གིས་གནོད་པ་བཀལ་མ་ཚུགས། མཛེ་ནད་འདི་ཚུ་དྲག་ཚུགས་པའི་དུག་འདི་ཚུ་ག་ར་གིས་དཀའ་ཐུབ་བཅུད་ལེན་མཛད་གནང་བའི་སྐབས་སུ་ལུ་མཚན་ཡང་བི་ཤྭ་ནག་པོ་སྤྱོད་ཟེར་མཚན་དེ་སྦེ་ཡོངས་གྲགས་ཡར་སོ་ནུག། དེ་ལས་གྲང་ཤི་གི་ནད་འདི་ཚུ་མེདཔ་བཟོ་ནི་གི་དོན་ལུ་པདྨ་རཀྟའི་བཅུད་ལེན། ཚ་བའི་གི་ནད་འདི་ཚུ་མེདཔ་བཟོ་ནི་གི་དོན་ལུ་བྱང་སེམས་ཀྱི་བཅུད་ལེན། སྙོམས་སྦྱོར་ཚེ་བསྲིང་བ་བདུད་རྩིའི་བཅུད་ལེན། རླུང་འཇོམས་པ་ཤ་ཆེན་གྱི་བཅུད་ལེན། མདངས་བསྐྱེད་པ་དྲི་ཆུའི་བཅུད་ལེན། རོ་གསར་བ་དབང་ལག་གི་བཅུད་ལེན་འདི་ཚུ་མཛད་པའི་སྐབས་སུ་མཚན་མུ་དྲ་དྷ་ར་ཟེར་དེ་སྦེ་ཡོངས་གྲགས་ཡར་སོ་ནུག། ཡོན་ཏན་ཀུན་ལྡན་བདུད་རྩི་དྲི་ཆེན་གྱི་བཅུད་ལེན། རོ་སྙོམས་བདུད་རྩི་དྲུག་འགྱུར་གྱི་བཅུད་ལེན་འདི་ཚུ་མཛད་པའི་སྐབས་སུ་མཚན་པདྨ་བྲག་གི་དབང་སྡུད་ཟེར་དེ་སྦེ་ཡོངས་གྲགས་ཡར་སོ་ནུག། ཚེ་མཐུད་པ་གསེར་གྱི་བཅུད་ལེན། ནད་འབྱིན་པ་དངུལ་གྱི་བཅུད་ལེན། ཆུ་སེར་བྱེད་པ་མུ་ཏིག་གི་བཅུད་ལེན། དུག་སེལ་བ་ལྕགས་ཀྱི་བཅུད་ལེན། མིག་འབྱེད་པ་བཻ་ཌཱུརྱ་ཡི་བཅུད་ལེན་འདི་ཚུ་མཛད་པའི་སྐབས་སུ་མཚན་རིན་ཆེན་སྙིང་པོ་ཟེར་དེ་སྦེ་ཡོངས་གྲགས་ཡར་སོ་ནུག། དེ་བཟུམ་སྦེ་ར་སྲོག་སྐྱོབ་པ་རྡོ་ཡི་བཅུད་ལེན། མདངས་བསྐྱེད་པ་མེ་ཏོག་གི་བཅུད་ལེན། སྟོབས་བསྐྱེད་པ་ཤིང་ཐོག་གི་བཅུད་ལེན། དྲོད་བསྐྱེད་པ་ར་ཅོའི་རིགས་ཀྱི་བཅུད་ལེན། ཤེད་བསྐྱེད་ཅིང་རླུང་གནོན་པ་རུས་པའི་རིགས་ཀྱི་བཅུད་ལེན། སེལ་སྦྱོང་བ་དང་ཐིག་ལེ་རྒྱས་པར་བྱེད་པ་ཆང་སྙིང་ལ་སྙིང་སྲིན་གྱི་བཅུད་ལེན་གྱི་རིགས་འདི་ཚུ་མ་བཏུབ་བཏུབ་སྦེ་མཛད་གནང་ནུག། བླ་མ་པདྨ་འབྱུང་གནས་མཆོག་གིས་དེ་སྦེ་དཀའ་ཐུབ་དང་བཅུད་ལེན་གྱི་རིགས་རྣམ་པ་མ་འདྲཝ་སྟོང་ཕྲག་གཅིག་དེམ་ཅིག་ཐུགས་ཉམས་སུ་བཞེས་ཞིནམ་ལས་གཞན་སེམས་ཅན་གྱི་དོན་ལུ་ཡང་བཅུད་ལེན་གྱི་དང་དཀའ་ཐུབ་ཀྱི་དཔེ་ཆ་འདི་ཚུ་ག་ར་ཕྱོགས་སྒྲིག་གནང་སྟེ་གི་སྦེ་དཀར་ཆག་སྦེ་ཡང་བཏབ་གནང་སྦེ་གཏེར་ལུ་ལ་ལུ་ཅིག་གཏེར་ལུ་སྦ། ལ་ལུ་ཅིག་ཏེ་གཞན་མི་ལུ་སྤེལ་གནང་སྟེ་གི་སྦེ་མཛདཔ་ད་སངས་རྒྱས་སྨན་གྱི་བླ་བཻ་ཌཱུརྱ་ཡི་འོད་ཀྱི་རྒྱལ་པོ་གིས་ཡང་ཞལ་གཟིགས་ཏེ་གི་སྦེ་གུ་རུ་རིན་པོ་ཆེ་པདྨ་འབྱུང་གནས་ལུ་སྨན་བདུད་རྩི་བུམ་པ་གང་གནང་མི་འདི་གུ་རུ་རིན་པོ་ཆེ་གིས་ཕྱེ་ཁོ་ར་བཞེས། ཕྱེ་བུམ་པ་དང་བཅས་ཏེ་གི་སྦེ་མ་འོངས་པ་སེམས་ཅན་ཚུ་གི་དོན་ལུ་བཀྲ་ཤིས་བརྩེགས་པའི་མཆོད་རྟེན་བང་རིམ་བརྒྱད་པ་ཤེལ་ལས་བཞེངས་པའི་གི་བུམ་པ་ནང་ན་ལུ་གཏེར་ལུ་སྦ་བཞག་ནུག་ཟེར་དེ་སྦེ་ཞུ་ནི་ཨིན། དེ་གི་སྐབས་སུ་མཚན་པདྨའི་དངོས་གྲུབ་ཟེར་དེ་སྦེ་ཡོངས་གྲགས་ཡར་སོ་ནུག། དེ་ལས་དྲང་སྲོང་སོ་མཆོག་ཚངས་པ་དུང་གི་ཐོར་ཚུགས་ཅན་གྱིས་གཙོ་བྱས་པའི་དྲང་སྲོང་21དེམ་ཅིག་གིས་མེ་ཏོག་འབག་ཞིནམ་ལས་གུ་རུ་རིན་པོ་ཆེ་གི་སྐུ་གཟུགས་ལུ་གཏོར་སྦེ་བསྟོད་པ་དེ་སྦེ་ཕུལ་ནུག། ཆོས་སྐུ་མཐའ་ཡས་ཐུགས་གླིང་ནས། རང་དཔལ་པདྨ་སམ་བྷ་ར་ཤར། སྨན་དུག་འབྱུང་བ་ཀུན་སྤྱོད་གསལ། ཚེ་དབང་རིག་འཛིན་མཆོག་གིས་བསྟོད། འདི་གི་དོན་དག་འདི་སངས་རྒྱས་འོད་དཔག་མེད་ཀྱི་ཐུགས་ཀ་ལས་བྱོན་པའི་གུ་རུ་རིན་པོ་ཆེ་པདྨ་འབྱུང་གནས་མཆོག། འགྲོ་བ་སེམས་ཅན་འདི་ཚུ་གི་དོན་ལུ་སྨན་དང་དུག་དང་འབྱུང་བ་བཞི་ལ་སོགས་པ་ལུ་ཐུབ་ཚུགས་པའི་གི་བཅུད་ལེན་འདི་ཚུ་གསོལ་གནངམ་ལས་ཚེ་ལུ་ཡང་དབང་བའི་གི་རིག་འཛིན་སྦེ་པདྨ་འབྱུང་གནས་མཆོག་བྱོན་སོ་ཡི། ད་ཁྱོད་བཟུམ་ཅིག་འཇིག་རྟེན་འདི་ནང་ལུ་ཡོད་ར་མེད། ད་ང་བཅས་ཆ་ཁྱབ་ཀྱིས་ཁྱོད་ལུ་ཕྱག་འཚལ་ཏེ་གི་བསྟོད་པ་ཕུལ་ནི་ཨིན་ཟེར་དེ་སྦེ་བསྟོད་པ་ཕུལ་ཏེ་གི་སྦེ་སྐོར་ར་རྐྱབ་གནང་ནུག། དེ་ལས་སྨན་དང་ཤིང་འབྲས་ལ་སོགས་པའི་གི་རིགས་ལེ་ཤ་ཅིག་ལྷ་མོ་16གིས་རང་རང་གི་ཁོང་ར་ཆ་ཁྱབ་ཀྱི་ལག་པ་རུ་འབག་འོང་ཞིནམ་ལས་གུ་རུ་རིན་པོ་ཆེ་ལུ་དྲངས་སྦེ་བསྟོད་པ་དེ་སྦེ་ཕུལ་ནུག། ལྷག་པའི་ལྷ་གྱུར་ཞལ་མཛེས་ཡིད་འོང་སྐུ། གཟི་བརྗིད་འོད་དཔག་མེད་དང་འཇིག་རྟེན་མགོན། སྣང་སྲིད་སྣ་ཚོགས་རྫས་སུ་རོལ་མཛད་པ། པདྨ་སམ་བྷའི་སྐུ་གསུང་ཐུགས་ལ་བསྟོད། དེ་གི་དོན་དག་འདི་ལྷ་འདི་ཚུ་གི་ནང་ན་ལས་ལྷ་ཡི་རྒྱལཔོ་གུ་རུ་རིན་པོ་ཆེ་པདྨ་འབྱུང་གནས་ཁྱོད་བྱོནམ་སྦེ་གནམ་མེད་ས་མེད་འཇའ་ཆི་ཆི་སེམས་ཁར་བབ་ཏོག་ཏོ་ཡོད་པའི་གི་སྤྲུལ་པའི་སྐུ་ཆུང་ཁྱོད་སངས་རྒྱས་འོད་དཔག་མེད་དང་འཕགས་པ་སྤྱན་རས་གཟིགས་སྐུ་དངོས་ར་ཨིན་པས། སྣང་ཞིང་སྲིད་པའི་གི་ཆོས་འདི་ཚུ་རྣམ་པ་སྣ་ཚོགས་ཡོད་མི་ཆ་ཁྱབ་ག་ར་ཁྱོད་ཀྱིས་བཞེས་སྒོ་སྦེ་ཡང་བཞེས་ཚུགས་པས། ད་དེ་འབདཝ་ལས་པདྨ་སམ་བྷ་ཁྱོད་ལུ་ང་བཅས་ཆ་ཁྱབ་ཀྱིས་བསྟོད་པ་ཕུལ་ནི་ཨིན་ཟེར་བསྟོད་པ་ཕུལ་ཏེ་གི་སྦེ་ནམ་མཁའ་ལས་མེ་ཏོག་གི་ཆརཔ་ཕབ། མཆོད་པ་དང་ཚོགས་འཁོར་བསམ་གྱིས་མི་ཁྱབ་པ་ཅིག་ཕུལ་ཏེ་གི་སྦེ་གུ་རུ་རིན་པོ་ཆེ་པདྨ་འབྱུང་གནས་ཀྱི་མཚན་ཡང་ཧེ་མ་བཟུམ་སྦེ་ར་པདྨ་སམ་བྷ་ཟེར་དེ་སྦེ་ཡོངས་གྲགས་ཡར་སོ་ནུག་ཟེར་དེ་སྦེ་ཞུ་ནི་ཨིན། དེ་གི་སྐབས་སུ་ལུ་རྒྱ་གར་གྱི་ཡུལ་ཕ་མཐའ་ཟེར་མི་ནང་ལུ་མི་ལེ་ཤ་ཅིག་གིས་ཏེ་སེམས་ཅན་ལེ་ཤ་ཅིག་སྲོག་བཅདཔ་ལས་ས་གོ་འདི་གི་མིང་ཡང་ཤན་པའི་ཡུལ་སྡིག་ཅན་ཟེར་དེ་སྦེ་ཡོངས་གྲགས་ཡོད་མི་ཅིག་ནང་ལུ་སེམས་ཅན་བསད་དེ་ར་སྡོད་མི་གི་མི་ལེ་ཤ་ཅིག་ར་ཡོད་མི་ཆ་ཁྱབ་བཏུལ་ནི་གི་དུས་ལུ་བབ་ཨིནམ་མཁྱེན་ཞིན་ན། དེ་ལས་གུ་རུ་རིན་པོ་ཆེ་གིས་སྤྲུལ་པ་སྟོན་ཞིན་ན་ཁོང་ཆ་ཁྱབ་བཏུལ་ནི་སྦེ་སྤྲུལ་པ་འདི་ཡང་ཁོང་ར་ད་ཡུལ་འདི་ཁར་ཡོད་པའི་གི་མི་ཆ་ཁྱབ་ཀྱིས་སེམས་ཅན་བསད་དེ་སྡོད་བཟུམ་སྦེ་ར་གུ་རུ་རིན་པོ་ཆེ་གིས་ཡང་སེམས་ཅན་བསད་དེ་གི་སྦེ་ཁོང་ཆ་ཁྱབ་བཏུལ་དགོ་པས་ཟེར་དེ་སྦེ་ཐུགས་བསམ་བཞེས་གནང་ནུག། དེ་མེན་པའི་གི་རིགས་དང་མ་མཐུན་པའི་གི་སྤྲུལ་པ་སོ་སོ་སྟོན་ཏེ་གི་སྦེ་སེམས་ཅན་འདི་ཚུ་ཏེ་བཏུལ་མི་ཚུགས། ཏེ་ཁོང་ར་ཆ་ཁྱབ་ཀྱི་འབད་བཞག་ག་ཅི་འབད་དེ་ལཱ་ག་ཅི་འབད་དེ་རིགས་ག་ཅི་ཨིན་མི་གོ། དེ་དང་མཐུན་མི་གི་སྤྲུལ་པ་སྟོན་ཞིན་ན་སྦེ་ཏེ་སེམས་ཅན་གྱི་དོན་མཛད་དེ་གི་སྦེ་དེ་སྦེ་བཏུལ་དགོ་ཟེར་ཨིན་པས། དེ་འབདཝ་ལས་གུ་རུ་རིན་པོ་ཆེ་གིས་ཡང་ཁོང་ཆ་ཁྱབ་ཅོག་ར་འཐདཔ་སྦེ་སེམས་ཅན་བསད་ནི་ལུ་དགའཝ་ལ་སོགས་པའི་གི་ཏེ་སྤྲུལ་པ་སྟོན་ཞིན་ན་ཁོང་ཆ་ཁྱབ་བཏུལ་ནི་སྦེ་ཡུལ་འདི་ཁ་ལུ་རིགས་ངན་པའི་བཟའ་ཚང་གཉིས་ཀྱི་བུ་ཅིག་སྦེ་སྤྲུལ་གནང་ནུག། ཏེ་བུ་འདི་གི་མིང་ཡང་གདོལ་པ་ལག་ངན་ཀ་ཏི་ཟེར་དེ་སྦེ་སླབ་ཨིན་པས། དེ་ལས་སྤྲུལ་པ་ལག་ངན་ཀ་ཏི་གིས་ས་གི་ཁྱིམ་ཅིག་བཟོ་ཞིན་ན་དེ་ཁར་སྡོད་ཡོད་པས། མི་འདི་ཚུ་གི་དད་པ་མེདཔ་བཟོ་ནི་གི་དོན་ལུ་རིགས་ངན་པའི་གི་སེམས་ཅན་དང་མི་འོང་རིས་འོང་ཚད་ཅིག་བསད་དེ་གི་སྦེ་བཟའ་ནུག། དེ་སྦེ་ཡང་མ་ཚིམ་པར་དོ་རུང་སྤྲུལ་པ་ལག་ངན་ཀ་ཏི་འདི་གིས་ཁོ་ར་གི་སྐུ་གཟུགས་ལུ་ཡོད་པའི་ཁོ་ར་གི་ཤ་འདི་ཚུ་བཅད་དེ་གི་སྦེ་བཟའ་སྦེ་སྡོདཔ་ད་དེ་ཁར་ཡོད་པའི་མི་འདི་ཚུ་གིས་ཁ་བཏང་སྐུར་པ་རྣམ་པ་སྣ་ཚོགས་བཏབ་ལས་བྲག་ཕུག་མན་དཱ་ཀུ་ལ་ཟེར་མི་ནང་ལུ་བྱོན་ནུག། དེ་ཁར་ལུ་སྡིག་ཅན་གནམ་མེད་ས་མེད་ལཱ་འབད་མི་གི་སྡིག་ཅན་ཤན་པ་གཏུམ་པོ་ཟེར་མི་ཅིག་གིས་ལོག་པའི་གི་ལཱ་ལེ་ཤ་ཅིག་ར་འབད་དེ་སྡོདཔ་ཨིན་པས། དེ་ཁར་ལུ་བྱོན་ཞིན་ན་སྦེ་སྡིག་ཅན་ཤན་པ་གཏུམ་པོ་ལུ་སྤྲུལ་པ་ལག་ངན་ཀ་ཏི་གིས་ཁོ་ར་ལུ་ཡོད་པའི་ལག་ཆ་དང་མཚོན་ཆ་རྣམ་པ་སྣ་ཚོགས་བྱིནམ་ལས་ཏེ་སྡིག་ཅན་འདི་གིས་དེ་སྦེ་སླབ་ནུག། ད་ཁྱོད་དང་ངེ་གི་ཏེ་ལཱ་འདི་ཅོག་ར་ར་འཐདཔ་པས་ཟེར་དེ་སྦེ་སླབ་སྟེ་གི་སྦེ་སྡིག་ཅན་འདི་གིས་སྤྲུལ་པའི་གི་ཕྱག་ལུ་མདའ་དང་གཞུ་ཅིག་དེ་ལས་ཧིང་ཅིག་བྱིན་ཞིན་ན་ད་སེམས་ཅན་བསད་ནི་དང་སེམས་ཅན་གྱི་སྲོག་བཅད་ནི་འདི་ད་ང་བཅས་ཤ་རོགསཔ་ཆ་ཁྱབ་ཀྱི་སྡིག་ཅན་ཆ་ཁྱབ་ཀྱི་ལཱ་ར་འདི་ཨིན། ད་ཁྱོད་ཀྱིས་ཡང་འདི་ཁར་ལུ་སེམས་པ་བསྐྱེད། ཏེ་ག་དེ་སྦེ་འབད་ནི་ཨིན་ན་ང་གིས་ཁྱོད་ལུ་སླབ་འོང་པ་ཏེ་ཟེར་སླབ་ཞིན་ན་དེ་ལས་སྤྲུལ་པའི་སྐུ་ལག་ངན་ཀ་ཏི་ལུ་རིགས་ངན་པ་ཤན་པའི་གི་ཚོགས་ལེ་ཤ་ཅིག་གིས་བསྐོར་ཏེ་གི་སྦེ་སེམས་ཅན་རི་དྭགས་སེམས་ཅན་འདི་ཚུ་བྱུང་རིས་བྱུང་ཚད་ཅིག་བསད། དེ་ལས་འདི་ཚུ་གི་ཤ་དང་རུ་ཏོ་འདི་ཚུ་གཅོད་པའི་གི་ལཱ་ལེ་ཤ་ཅིག་ར་མཛད་དེ་གི་སྦེ་ཕྱི་ལྟར་དུ་སྡིག་པའི་གི་ལཱ་མཛད་ས་ཅི་རུང་ནང་ལྟར་དུ་སེམས་ཅན་འདི་ཚུ་ག་ར་མཐོ་རིས་ཀྱི་གནས་སུ་དྲངས་གནངམ་ལས་ངན་སོང་གསུམ་གྱི་སྒོ་འདི་ཚུ་ག་ར་བཅད་གནང་གནངམ་ཨིན་པས། དེ་ལས་གུ་རུ་རིན་པོ་ཆེ་པདྨ་འབྱུང་གནས་ཀྱི་ཐུགས་ལུ་ཐུགས་བསམ་ཅིག་བཞེས་ཞིན་ན་དེ་སྦེ་གསུངས་ནུག། སེམས་ཅན་བསམ་བློ་མི་གཅིག་ཐ་དད་པས། རང་གི་མནོ་བ་གཞན་དུ་གཞན་མི་ནུས། མི་ལུས་ལས་ངན་ཁ་དྲག་དེ་དག་ཀུན། ཉོན་མོངས་ནང་ག་ཁོང་ཁྲོའི་རང་བཞིན་ཅན། རྣམ་རྟོག་འཕྲོ་འདུ་མང་ཞིང་ཁ་ལག་རྩུབ། དམུ་གེ་བསམ་པ་ལས་སུ་མ་རུང་རྣམས། ཆོས་སྤོང་ལགས་སོ་བསྟན་པའི་གསལ་བྱེད་པས། དེ་དག་བསྒྲལ་ཕྱིར་མཐུ་དང་ངན་སྔགས་དགོས། དེ་ཕྱིར་ངན་སྔགས་ཆོས་བཞིན་གསོལ་བར་བྱ། འདི་གི་དོན་དག་འདི་སེམས་ཅན་ཆ་ཁྱབ་ཀྱིས་མནོ་བསམ་བཏང་ཐངས་འདི་གཅིག་སྦེ་མེན་པར་ཞིན་ན་སོ་སོ་སྦེ་ར་ཨིན་པས། རང་གིས་མནོ་དོ་བཟུམ་སྦེ་གཞན་གྱིས་དེ་སྦེ་མནོ་ར་མི་མནོ། མི་གི་ལུས་ལུ་བླངས་ཏེ་གི་སྦེ་ལཱ་ངན་པ་ཁ་དྲག་པ་དེ་ཚུ་འབད་མི་ཆ་ཁྱབ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་ནང་ན་ལྟེམ་ལྟེམ་སྦེ་གང་། ཁོག་པའི་ནང་ན་ལུ་ཡང་སྲིབ་ཟ་སྟེ་སྡོད་པའི་གི་སེམས་ཅན་ཆ་ཁྱབ་རྣམ་རྟོག་སེམས་ཁ་ལུ་རྣམ་རྟོག་འདྲ་མི་འདྲ་ལེ་ཤ་ཅིག་ར་མང་མང་པའི་སྒང་ལས་ཁ་ལས་སླབ་ཚད་ཅིག་སྦེ་ས་ཁྲ་ལགཔ་ལས་འབད་རེ་འབད་ཚད་ཅིག་སྦེ་ཡང་ངན་པའི་གི་ལཱ་ཙང་ཙ་འབད་བའི་བཏུལ་མ་ཚུགས་པའི་གི་སེམས་ཅན་འདི་ཚུ་གིས་དམ་པའི་གི་ཆོས་སྤང་སེམས་ཅན་བསད་པ་ལ་སོགས་པའི་གི་འབད་མི་ཆ་ཁྱབ་འདི་དེ་ཚུ་ག་ར་བཏུལ་ར་བཏུལ་དགོ། དེ་ཚུ་གི་དོན་ལུ་མཐུ་དང་ངན་སྔགས་ཀྱི་ཆོས་འདི་ཚུ་དགོ་ར་དགོ་པས། དེ་འབདཝ་ལས་དེ་ཚུ་བཏུལ་ནི་གི་དོན་ལུ་ངན་སྔགས་ཀྱི་ཆོས་ཅིག་འཚོལ་ར་འཚོལ་དགོ་པས་ཟེར་གསུངས་ཏེ་གི་སྦེ་གཡུས་ཕུང་ལུང་ནག་པོ་ཟེར་མི་གི་དུར་ཁྲོད་ནང་ལུ་བྱོནམ་ད་མུ་ཏིག་ཁ་ལ་མེ་འབར་ཟེར་མི་གི་སྒོ་དྲུང་ལུ་ཕེབས་ནུག། སྒོ་དྲུང་ལུ་ཕེབས་ཏེ་གི་སྦེ་གཟིགསཔ་ད་ལུ་ས་གོ་འདི་ནང་ལུ་རླུང་གནམ་མེད་ས་མེད་འཁྱིལ་ཏེ་གི་སྦེ་འོང་མི་སྦུག་ན་ལུ་མེ་གནམ་མེད་ས་མེད་རང་རང་བཞིན་གྱིས་འབར་ཏེ་གི་སྦེ་འོང་ས་ཅིག་གཟིགས་ནུག། ཡ་ད་འདི་ག་ཅི་ཨིན་ན་ཟེར་དེ་སྦེ་གཟིགསཔ་ད་ལུ་འཇིག་རྟེན་པའི་གི་ལྷ་སྲིན་སྡེ་བརྒྱད་འདི་ཚུ་ལེ་ཤ་ཅིག་གིས་བསྐོར་ཏེ་ཁ་ལས་གསོད་ཤིག་བརྡུང་ཤིག་གཏུབ་ཤིག་འཁྱིད་སྦེ་ཤོག་ཤིག་ཟེར་སླབ་ཙམ་ཅིག་གིས་རང་དབང་མེད་པར་རང་དབང་མེད་པར་སྔགས་པ་འདི་གིས་ག་སླབ་མི་འདི་ལྷ་སྲིན་སྡེ་བརྒྱད་ཆ་ཁྱབ་ཀྱིས་ཉན་ཏེ་བཞེས་སྒོ་སྦེ་གཏོརམ་དམརཔོ་ཅིག་བཟའ་མི། ཕྱི་རུ་འགྱོ་ཞིན་ན་སངས་རྒྱས་ཀྱི་བསྟན་པ་དང་སེམས་ཅན་ལུ་གནོད་པའི་དགྲ་འཇོམས་ཅིག་ཆ་ཁྱབ་ལྷ་སྲིན་སྡེ་བརྒྱད་ཆ་ཁྱབ་ཀྱིས་ལ་ལུ་ཅིག་གིས་ཨ་ནི་བསྟན་པའི་རུ་དྲ་འདི་གདོང་ཁ་ལས་སྦེ་འཁྱིད། ལ་ལུ་ཅིག་གིས་རྒྱབ་ལས་སྦེ་ཕུལ། ལ་ལུ་ཅིག་གིས་བསྟན་པའི་རུ་དྲ་འདི་གི་དོན་ཧིང་བཏོན། ལ་ལུ་ཅིག་གིས་བསྟན་པའི་རུ་དྲ་འདི་གི་ཤ་བཟའ་ཁྲག་འཐུང་། ལ་ལུ་ཅིག་གིས་བསྟན་པའི་རུ་དྲ་འདི་གི་མི་གི་རྒྱུད་པ་ག་དེམ་ཅིག་འདུག་གོ། ཨ་ནི་འདི་ཚུ་རྩ་བ་ལས་ར་མེདཔ་བཟོ་བཏང་། ལ་ལུ་ཅིག་གིས་ནད་ཀྱི་རིགས་ལྷམ་པ་མ་འདྲཝ་ལེ་ཤ་ཅིག་ར་བཏང་། དེ་བཟུམ་སྦེ་ར་ལ་ལུ་ཅིག་གིས་དམག་དང་དེ་ལས་གྲིབ་འདི་ཚུ་བཏང་། ལ་ལུ་ཅིག་གིས་སེརཝ་ཕབ། ལ་ལུ་ཅིག་གིས་མུ་གེ་འབྱུང་བཅུག། ལ་ལུ་ཅིག་གིས་ཏེ་བསྟན་པའི་རུ་དྲ་འདི་གི་གཡུས་ཁ་ལུ་བཀྲ་མི་ཤིསཔ་འབད་མི་གི་མི་ཡོད་མི་ཆ་ཁྱབ་ལུ་ཏེ་ལ་ལུ་ཅིག་ཆོས་བཅུག། ལ་ལུ་ཅིག་ལྐུགས་པར་འགྱོ་བཅུག་པ་ལ་སོགས་པའི་གི་རྒྱལཔོ་མེ་ཆུ་རུས་སྦལ་དུག་སྦྲུལ་དུག་ནམ་མཁའ་ལྡིང་དགྲ་གཅན་གཟན་ཐོག་ལ་སོགས་པའི་གི་ཏེ་ཆོ་འཕྲུལ་རྣམ་པ་སྣ་ཚོགས་སྟོན་ཏེ་གི་སྦེ་ཏེ་རུ་དྲ་འདི་ལུ་སངས་རྒྱས་ཀྱི་བསྟན་པ་དང་སེམས་ཅན་ལུ་གནོད་པའི་མི་ངན་དང་ག་ར་ཨིན་ཏེ་གི་སྦེ་ཟེར་ཅི་རུང་འདི་ལུ་ལས་ཀྱི་རྣམ་པར་སྨིན་པ་འདི་ད་ལྟོ་ར་ཁོ་ར་གི་ཐོག་ལུ་མྱོང་བཅུག་པའི་གི་ལྷ་སྲིན་སྡེ་བརྒྱད་ཆ་ཁྱབ་འདི་ཁ་ལུ་ཡོདཔ་སྦེ་གཟིགས་ནུག། དེ་ལས་གུ་རུ་རིན་པོ་ཆེ་གིས་གསང་སྔགས་པ་འདི་ཚུ་གི་དབུ་འཕང་གོང་ལས་གོང་དུ་འཕེལ་ནི་དང་སངས་རྒྱས་ཀྱི་བསྟན་པའི་གི་དགྲ་བོ་འདི་ཚུ་ག་ར་ཏེ་འཁོར་དུ་བསྡུ་སྟེ་གི་སྦེ་མེདཔ་བཟོ་ནི་གི་དོན་ལུ་སྒྲུབ་ཁང་འདི་ཁ་ལུ་བཞུགས་ཞིན་ན་མགོན་པོ་མ་མོ་ལྷ་ཀླུ་གཟའ་རྒྱལཔོ་བདུད་བཙན་ཐེའུ་རང་གྲུལ་བུམ་དམུ་བཙན་གནོད་སྦྱིན་དྲི་ཟ་མེ་ལྷ་བྲམ་ཟེ་མུ་སྟེགས་མོན་པ་སོག་པོ་མི་ཉག་ཧོར་ཐ་མི་བྱ་འགོང་པོ་མདོར་བསྡུ་བ་ཅིན་ཕྱི་ནང་གསང་གསུམ་གྱི་སྣང་སྲིད་ཀྱི་ལྷ་སྲིན་སྡེ་བརྒྱད་འདི་ཚུ་ག་ར་དབང་དུ་བསྡུ་ཞིན་ན་སྦེ་དམ་ལུ་བཏགས་ཏེ་གི་སྦེ་གུ་རུ་རིན་པོ་ཆེ་གིས་བཀའ་ག་གནང་མི་འདི་ཁོང་གིས་ཕྱག་ཞུ་ནི་སྦེ་ཁས་བླངས་ནུག། ལྷ་སྲིན་སྡེ་བརྒྱད་ཆ་ཁྱབ་ཀྱིས་ཡང་ཁོང་ར་གི་སྲོག་གི་སྙིང་པོ་ཕུལ་ཏེ་གི་སྦེ་གུ་རུ་རིན་པོ་ཆེ་དང་ཁྱེད་ར་གི་སློབ་མ་ཆ་ཁྱབ་ཀྱིས་བཀའ་ག་གནང་མི་འདི་ཁོང་ཆ་ཁྱབ་ཀྱིས་ཡང་འབད་ནི་ཟེར་དེ་སྦེ་ཁས་བླངས་ནུག། དེ་གི་སྐབས་སུ་ལུ་ གུ་རུ་རིན་པོ་ཆེ་གིས་ང་བཟུམ་མའི་ཏེ་རྡོ་རྗེ་ཐོད་ཕྲེང་རྩལ་གྱི་ང་གིས་ཆོས་སྐྱོང་སྲུང་མ་ཆ་ཁྱབ་བསྟེན་ཏེ་གི་སྦེ་སངས་རྒྱས་ཀྱི་བསྟན་པ་དང་སེམས་ཅན་ཆ་ཁྱབ་ལུ་གནོད་པ་རྐྱབ་མི་གི་དགྲ་འདི་ཚུ་མེདཔ་བཟོ་ནི་གི་ཐབས་དང་གནས་སྐབས་དང་སྲིད་པ་མ་མོ་ང་བཅས་ར་གི་ལཱ་དང་བྱ་བ་ག་ཅི་བསམ་སྟེ་གི་འབད་ས་ཅི་རུང་ཆ་རོགས་མཛད་ནི་གི་ལྷ་སྲིན་སྡེ་བརྒྱད་བྲན་དུ་བཀོལ་བའི་གི་ཐབས་རྣམ་པ་སྣ་ཚོགས་མཛད་མི་ཆ་ཁྱབ་ཡང་མཐུ་གཏད་སེར་གསུམ་ཨ་ནི་གསུམ་དུ་འདུ་སྟེ་གི་སྦེ་ཡོད། ད་ཨ་ནི་ཆ་ཁྱབ་ཡང་ང་གིས་ག་ར་ཏེ་ཡི་གུ་སྦེ་བྲིས་ཏེ་གི་སྦེ་སངས་རྒྱས་བསྟན་པ་སྲུང་ནི་གི་དོན་ལུ་མ་འོངས་པའི་གི་གཏེར་སྟོན་པ་ཆ་ཁྱབ་ཀྱིས་སྟོན་ནི་གི་དོན་ལུ་ཡི་གུ་སྦེ་བྲིས་ཞིནམ་ལས་གཏེར་ལུ་སྦ་སྟེ་བཞག་ཡོད་ཟེར་དེ་སྦེ་གསུངས་ནུག། ཨ་ནེམ་ཅིག་འདི་གིས་ཨོ་རྒྱན་གུ་རུ་པདྨ་འབྱུང་གནས་ཀྱི་སྐྱེས་རབས་རྣམ་ཐར་རྒྱས་པར་བཀོད་པའི་ནང་ལས་གངས་དང་རི་ཁྲོད་འདི་ཚུ་ནང་ལུ་དཀའ་ཐུབ་རྣམ་པ་སྣ་ཚོགས་མཛད་དེ་གི་སྦེ་དེ་གི་བརྟུལ་ཞུགས་བདའ་སྟེ་སངས་རྒྱས་ཀྱི་བསྟན་པ་སྲུང་ནི་གི་ཐབས་མཛད་པའི་གི་ལེའུ་32པ་ཨིན་ཟེར་དེ་སྦེ་ཞུ་ནི་ཨིན་ལགས། དགེ་བ་འདི་ཡིས་སྐྱེ་བོ་ཀུན། བསོད་ནམས་ཡེ་ཤེས་ཚོགས་རྫོགས་ཤིང་། བསོད་ནམས་ཡེ་ཤེས་ལས་བྱུང་བའི། དམ་པ་སྐུ་གཉིས་ཐོབ་པར་ཤོག། ད་ནངས་པ་ལས་གུ་རུ་རིན་པོ་ཆེ་དང་ལྷ་ལྕམ་མནྡ་ར་བ་གི་སྐོར་ལས་ཐོན་འོང་ཟེར་དེ་སྦེ་ཞུ་ནི་ཨིན། སྤྲོ་བ་བསྐྱེད་དེ་གི་སྦེ་གསན་ཏེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནི་ཨིན་ལགས།